དྲི་བ་ལྔ་པ་གུ་ལུ་བྱོན་གེ། ཏེ་ལྔ་པ་གུ་ལུ་འབད་བ་ཅིན་ཀུན་དགའ་བྷི་རི་ལགས་ཀྱིས་དེ་མི་གི་སྦེ་ལཱ་གཡོག་བློན་པོ་ལུ་དྲི་བ་ཅིག་ཡོདཔ་སྦེ་འདུག་ཞུ་བ། གོ་སྐབས་འཐུས་མི་ལུ་ཕུལ་གེ། དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་གི་དྲི་བ་འདི་ང་བཅས་ར་ལཱ་གཡོག་དང་འབྲེལ་བའི་གི་ཏེ་དྲི་བ་ཅིག་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་འདི་ཏེ་ལངམ་སྦེ་མེད་པའི་གི་ཚ་གྱང་དང་དཀའ་ངལ་འདི་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་གནམ་མེད་ས་མེད་ཀྱི་ཏེ་ད་གནས་སྟངས་འདི་སྐྱོ་དྲགས་ཅིག་གུ་སྦེ་ཏེ་འགྱོ་བ་གིས་མ་ཚད་ཏེ་ང་གིས་ཨ་ནི་སྦེ་མཇལ་འབདཝ་ད་ལུ་ཏེ་གནས་སྟངས་འདི་ཏེ་འཚུབ་ཅན་ཅིག་གུ་སྦེ་ཏེ་འགྱུར་སོ་ནུག་ཟེར་ཞུ་ནི་ལགས། ཏེ་འཚུབ་ཅན་ཅིག་གུ་འགྱུར་སོ་ནུག་ཟེར་ཞུ་དགོ་མི་འདི་ཏེ་ང་བཅས་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་ད་ལྟོ་སྐབས་སུ་བབ་པ་རང་རང་ས་གི་ཁྱིམ་ནང་འབད་དེ་གིས་འབད་རུང་ར་དེ་གི་ནང་དེ་ཉིད་ལས་མང་ཤོས་ཅིག་ང་བཅས་ར་ཏེ་ཁྲོམ་ཚོགས་ནང་ལུ་སྡོད་མི་ཚུ་ལུ་ཏེ་རང་རང་ས་གི་ཁྱིམ་ནང་ལུ་ཏེ་ང་བཅས་ར་ན་གཞོན་མང་ཤོས་ཅིག་ན་གཞོན་ཨིན་པས་ལགས། ལཱ་གཡོག་གི་གོ་སྐབས་ལེན་མི་འདི་ལགས། ཏེ་སློབ་རིམ་12པ་དང་དེ་ལས་སློབ་སྦྱོང་སྤེལ་ཁང་ནང་ལས་འོང་མི་སློབ་རིམ་དེ་ལས་10པ་ལྟ་མི་12པ་ལྟ་མི་མཐོ་རིམ་ཤེས་ཚད་མཐར་འཁྱོལ་མི་ལེ་ཤ་ཅིག་ར་ཏེ་ང་བཅས་ར་ཏེ་གོ་སྐབས་ལེན་མ་ཚུགས་པར་ཡོད་པའི་གུ་ལུ་ཏེ་ང་བཅས་ར་ལཱ་གཡོག་གི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་ཏེ་གིས་འབད་དེ་གིས་འབད་རུང་ར་ཏེ་ད་ན་གཞོན་ཏེ་ང་བཅས་ར་ལཱ་གཡོག་འཚོལ་མི་འདི་ཚུ་གིས་དཔེ་སྦེ་བཞག་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་གི་ནང་ལུ་ཏེ་མི་100ལས་མི་20ཅིག་ལུ་ཏེ་ལཱ་གཡོག་མེད་པའི་གི་ཏེ་ད་གནས་ཚུལ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཚ་གྱང་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཚ་གྱང་ཆེ་ཤོས་ཅིག་ཏེ་འདི་མེན་ན་ཟེར་མནོ་བསམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་འདི་ཚུ་གདོང་ལེན་འབད་ནི་གི་དོན་ལས་དཀའ་ངལ་སེལ་ནི་གི་དོན་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་ར་བཏོན་པའི་བསྒང་འདུག་ཟེར་ཞུ་ནི་ལགས། ལ་ལུ་ཕྱག་ལཱ་གནང་པའི་བསྒང་འདུག། ལ་ལུ་ནཱ་ལས་ཕར་ད་ཕྱག་ལཱ་གནང་ནི་གི་ཏེ་འཆར་གཞི་དང་ལས་རིམ་འདི་ཚུ་ཏེ་སྒྲིག་གནང་པའི་བསྒང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་དྲི་བ་འདི་ཏེ་ད་རེས་ནཱ་ལས་ཕར་ད་དང་པ་ང་བཅས་ར་གི་ཏེ་འདི་གནམ་མེད་ས་མེད་ཀྱི་ཚབས་ཆེན་གྱི་གནད་དོན་ཅིག་ཨིན་པས་ཟེར་མི་འདི་ཏེ་ང་བཅས་ག་ར་གིས་ཁས་མ་ལེནམ་མི་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་ལས་ཕར་ད་དཀའ་ངལ་སེལ་ནི་གི་དོན་ལས་གདོང་ལེན་འབད་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་ཐབས་ཤེས་གསརཔ་གི་ཐོག་ལས་འབད་ཞིནམ་ལས་ལགས། སྔོན་མ་ཕྱག་ལཱ་གནང་མི་གུ་ར་མེན་པར་འབད་ཞིནམ་ལས་ལགས། ད་ནཱ་ལས་ཕར་ད་རིག་པ་གསརཔ་གི་ཐོག་ལས་སྦེ་ཏེ་ད་འཆར་གཞི་དང་ལས་རིམ་ལས་འགུལ་གསརཔ་འདི་ཚུ་ག་ཅི་ར་ཏེ་གྲ་སྒྲིག་གནང་སྟེ་ཡོད་ག་ཏེ་ཨ་ནི་ཅིག་ཏེ་ཚོགས་མ་ལུ་ཞུ་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དུམ་གྲ་ཅིག་ཁ་གསལ་སྦེ་ཞུ་བ་ཅིན་ལགས། ཏེ་ང་བཅས་ར་ དུས་ཚོད་ལུ་གཟིགས་དགོ་ནི་མས། ལགས་ལགས། མ་པ་ཏེ་དེ་ང་བཅས་ནཱ་འབྲུག་གཞུང་གི་ཁ་ཐུག་ལས་ཏེ་ད་ལྟོ་གྲ་སྒྲིག་ལེ་ཤ་ར་གནང་བའི་གི་ལོ་རྒྱུས་འདི་ཚུ་ཏེ་ད་གསར་ཤོག་ནང་ལས་ཕར་མཇལ་ཡི་པ་ལགས། ད་ཨ་ནི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་དཔེ་འབད་བ་ཅིན་རྒྱལ་སྲུང་དང་བདེ་སྲུང་གི་ལས་རིམ་འདི་ཚུ་ཏེ་གནམ་མེད་ས་མེད་ཀྱི་བྱིན་རླབས་ཆེ་ཏོག་ཏོ་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཏེ་ཨ་ནི་ཚུ་འདི་ང་བཅས་ཀྱི་ནཱ་ཚོགས་ཁང་ནང་ལུ་ཏེ་གཞུང་གི་ཁ་ཐུག་ལས་ཏེ་མ་བརྩི་བར་འབད་ཞིནམ་ལས་ཏེ་འབྲུག་གཞུང་གི་ཁ་ཐུག་ལས་འབད་ར་ཏེ་ལས་འགུལ་གསརཔ་ཏེ་ད་ལས་རིམ་གསརཔ་ལྔ་དྲུག་དེ་ཅིག་གི་ཐོག་ལས་འབད་ད་ཚོགས་ཁང་ཆེན་མོ་ནང་ལུ་ཏེ་ཞུ་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ཅིག་ལཱ་གཡོག་བློན་པོ་གི་ཧོངས་ལས་ཚོགས་ཁང་ནང་ཞུ་ནི་ལགས། ལགས་ལགས། དང་པ་ར་ཀེང་ཁ་རུ་ཝེ་རིང་ལགས་ཀྱིས་འཐུས་མི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། དྲི་བ་དྲི་མི་འདི་ལུ། ད་འདི་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་གི་གནས་སྟངས་ད་འདི་འབད་རུང་ཏེ་གནམ་མེད་ས་མེད་ད་ལྟོ་གི་གནས་སྟངས་ནང་ཏེ་ལཱ་གཡོག་གི་དཀའ་ངལ་འདི་སྦོམ་ཤོས་ཅིག་ཨིན་ཟེར་ཞུ་ནི། ད་འཛམ་གླིང་རྒྱལ་ཁབ་84ནང་ཏེ་2021ནང་ལས་ཏེ་2021ནང་འབདཝ་ད་ཏེ་ལཱ་གཡོག་མེད་པའི་གི་ཚད་གཞི་འདི་ཏེ་ཡར་སོ་ཡི་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ཤེས་མི་གི་རྒྱལ་ཁབ་ད་བར་ཛིལ་འབད་བ་ཅིན་བརྒྱ་ཆ་ལས་14། སི་པེན་འབད་བ་ཅིན་བརྒྱ་ཆ་ལས་18། ཏེ་ཨར་ཇེན་ཊི་ན་འབད་བ་ཅིན་བརྒྱ་ཆ་ལས་12། ཏེ་འཛམ་གླིང་གི་སྤྱི་ཡོངས་ཀྱི་ཚད་གཞི་འབད་བ་ཅིན་ཏེ་བརྒྱ་ཆ་ལས་7 དང་ཏེ་ཚག་བཞི་དང་བརྒྱ་ཆ་ལས་7 དང་ཚག་བཞི་དང་བདུན་ཡོད་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ཏེ་ནཱ་ཀེང་ཁ་རུ་ཝེ་ལིང་ཊོན་གྱི་འཐུས་མི་གིས་ཞུ་དོ་བཟུམ་སྦེ་ར་ཏེ་སྤྱི་ཡོངས་ཀྱི་ཏེ་སྤྱིར་བཏང་གི་ཚད་གཞི་འབད་བ་ཅིན་ཏེ་བརྒྱ་ཆ་ལས་5 ཨིན་ཟེར་ཞུ་ནི། ད་དེ་འབདཝ་ད་ཏེ་ན་གཞོན་ཚུ་གི་ཚད་གཞི་འབད་བ་ཅིན་བརྒྱ་ཆ་ལས་ཏེ་20ཨིན་ཟེར་ཞུ་ནི། ད་འདི་21ནང་ཨིན་ལགས། ད་འདི་21གི་ཞིབ་དཔྱད་དང་འཁྲིལ་ཏེ་འབད་བ་ཅིན་ཏེ་བརྒྱ་ཆ་ལས་ ཏེ་སྤྱི་ཡོངས་ཀྱི་སྤྱིར་བཏང་གི་འབད་བ་ཅིན་4.8། ཏེ་འདི་ཨ་ཙི་ཙི་མར་ཡར་སོ་ཡི་ཟེར་ཞུ་ནི། ཏེ་སྔོན་མ་འབད་བ་ཅིན་5%། ད་ལྟོ་འབད་བ་ཅིན་4.8་སྤྱིར་བཏང་གི། ཏེ་ན་གཞོན་གྱི་འབད་བ་ཅིན་21.9། ཏེ་2021ནང་འབད་བ་ཅིན་ཏེ་22%ཡོདཔ་ཨིན་ཟེར་ཞུ་ནི། ད་ལོ་གཅིག་གི་ནང་འཁོད་ནང་ཏེ་མར་ཕབ་ཡར་སོ་ཡི་ཟེར་ཞུ་ནི། ཏེ་ང་བཅས་ར་གི་རྒྱལ་ཁབ་ནང་ཏེ་གནས་སྟངས་འདི་ལེགས་ཤོམ་ཏེ་འགྱོ་ཡི་ཨིན་མས་ཟེར་ཞུ་ནི། ད་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་ཐབས་ཤེས་གནས་སྐབས་གསརཔ་ཏེ་ག་ཅི་ར་འབད་དོ་ག་ཟེར་མི་གི་ཏེ་དྲི་བ་ཨིན་མས། ཏེ་དང་པ་ཟེརཝ་ད་ཏེ་འཆར་དངུལ་ཨིན་མས། སྤྱི་ལོ་22དང་23 གྱི་དོན་ལུ་ཏེ་མ་དངུལ་འབད་བ་ཅིན་1627་ཏེ་དེ་ཅིག་བཞག་སྟེ་ཡོད་པས། བཞག་མི་གི་མང་ཤོས་ཅིག་ར་ཏེ་ང་བཅས་ར་ག་ཏེ་ཁ་ཐུག་བཏང་དོ་ཟེར་བ་ཅིན་ཏེ་སྦྱོང་བརྡར་འབད་ནི་གི་ནང་ལུ་ཏེ་རིག་རྩལ་ལག་རྩལ་ཚོང་གི་སྦྱོང་བརྡར་གྱི་ནང་ལུ་ཏེ་བརྒྱ་ཆ་ལས་འབད་བ་ཅིན་ཏེ་60་70་དེ་ཅིག་འཆར་དངུལ་གྱི་མ་དངུལ་ཏེ་འདི་ནང་བཏང་དོ་ཟེར་ཞུ་ནི། ད་འདི་འབད་དགོ་མི་གི་དོན་དག་ངོ་མ་ར་ཏེ་ག་ཅི་ཨིན་ན་ཟེར་བ་ཅིན་ཏེ་ང་བཅས་ར་གི་ལཱ་གཡོག་འཚོལ་མི་གི་འདི་ཚུ་ཏེ་ལྕོགས་གྲུབ་ཅན་བཟོ་ནི། ཏེ་སྦྱོང་བརྡར་བྱིན་ཞིནམ་ལས་ཏེ་ལཱ་གཡོག་འབད་ནི་གི་ཏེ་ལྕོགས་གྲུབ་ཅན་བཟོ་ནི་གི་ཏེ་ཐབས་ཤེས་དམིགས་པ་འདི་འདི་ཨིན་ཟེར་ཞུ་ནི། ཏེ་ང་བཅས་གཞུང་གི་ཁ་ཐུག་ལས་གཡོག་གི་ས་སྟོང་བཟོ་ནི་གི་གོ་སྐབས་འདི་མེད་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་དམིགས་པ་འདི་ག་ཅི་བསྐྱེད་དོ་ཟེར་བ་ཅིན་ཏེ་ལཱ་གཡོག་འཚོལ་མི་འདི་ཚུ་ལུ་ཏེ་སྦྱོང་བརྡར་ལེགས་ཤོམ་སྦེ་བྱིན་ཞིནམ་ལས་ཏེ་ཁོང་ར་ལྕོགས་གྲུབ་ཅན་བཟོ། ཏེ་ཁོང་ར་གི་ཏེ་ལཱ་འབད་ནི་གི་ལྕོགས་གྲུབ་ཅན་བཟོ། ཚོང་འབད་ནི་གི་ལྕོགས་གྲུབ་ཅན་བཟོ། ཏེ་ཨ་ནི་བཟུམ་འབད་བ་ཅིན་ཏེ་ཁོང་ར་ལཱ་གཡོག་གི་གོ་སྐབས་འདི་ཏེ་སྦྱོང་བརྡར་ག་ནི་ཡང་མེད་མི་དང་ཕྱད་པ་ཅིན་ཏེ་སྦྱོང་བརྡར་ཡོད་མི་འདི་ཏེ་དྲག་ཟེར་ཏེ་ང་བཅས་ར་གི་དམིགས་པ་འདི་འདི་བསྐྱེད་དེ་ཏེ་གཞུང་གི་ཁ་ཐུག་ལས་ཏེ་འཆར་དངུལ་ལེ་ཤ་ཅིག་བཞག། ཏེ་ང་བཅས་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ནང་གཙོ་བཏོན་དོ་ཟེར་ཞུ་ནི། ད་དང་པ་འདི་ག་ཅི་འབད་དོ་ཟེར་བ་ཅིན་ཏེ་Skills Development Fund ཟེར་མི་འདི་ཏེ་རིག་རྩལ་གོང་འཕེལ་གྱི་འཆར་གཞི་ཏེ་བཟོ་སྟེ་ཡོད་པས། ཏེ་2021ནང་ཏེ་དབྱིན་ཟླ་10པའི་ནང་བཟོ་སྟེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་གི་ན་གཞོན་ཏེ་གཙོ་བོ་ར་དམིགས་པ་འདི་ན་གཞོན་ཚུ་ལུ་བསྐྱེད་དེ་ཨིན། ཏེ་ན་གཞོན་འདི་ཚུ་ཏེ་སྦྱོང་བརྡར་བྱིན་ནི་གི་དོན་ལུ་ཏེ་འཆར་གཞི་འདི་བཟོ་སྟེ་ཡོད་ཟེར་ཞུ་ནི། ད་འདི་ནང་འཆར་གཞི་འདི་ནང་ཏེ་ག་ཅི་ར་འབད་དོ་ཟེར་བ་ཅིན་ཏེ་རིག་རྩལ་ལག་རྩལ་དང་ཚོང་གི་སྦྱོང་བརྡར་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་མེད་མི་གི་ཁྱད་ཆོས་ཕྱིའི་རྒྱལ་ཁབ་ལས་ཏེ་མཱསི་ཊར་ཊེ་ནར་ཟེར་སླབ་མས། འདི་ཚུ་ནང་འཁྱིད་དེ་འོང་སྟེ་ཏེ་སྦྱོང་བརྡར་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་དབྱེ་ཁག་108ནང་ཏེ་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་ནི། ད་ད་ཅི་ཞུ་དོ་བཟུམ་སྦེ་དམིགས་པ་འདི་ཏེ་ང་བཅས་ར་གི་ལཱ་གཡོག་གི་འཚོལ་མི་གི་ཏེ་ན་གཞོན་འདི་ཚུ་ཏེ་ལྕོགས་གྲུབ་ཅན་བཟོ་ནི་གི་ཏེ་ཐབས་ཤེས་གནས་སྐབས་འདི་བྱིན་ཏེ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་དབྱིན་ཟླ་བཞི་པའི་གི་ཏེ་2021གི་ལོ་ནང་འཁོད་ནང་ཏེ་1936་ཏེ་ལཱ་གཡོག་འཚོལ་མི་འདི་ཚུ་ལུ་ང་བཅས་ཀྱི་ཁ་ཐུག་ལས་ཏེ་སྦྱོང་བརྡར་བྱིན་ཏེ་ཡོད་ཟེར་ཞུ་ནི། ད་འདི་མ་ཚད་པར་འདི་གི་འོག་ལས་ཏེ་ཐབས་ཤེས་གནས་སྐབས་གསརཔ་ཏེ་Village Skills Development Program ཟེར་མི་འདི་ཏེ་གྲོང་གསེབ་ཀྱི་རིག་རྩལ་གོང་འཕེལ་ལས་རིམ་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དེ་ཡོད་པས། འདི་གཞི་བཙུགས་འབད་དགོ་མི་གི་དོན་དག་འདི་གནད་དོན་ངོ་མ་འདི་ག་ཅི་ཨིན་ཟེར་བ་ཅིན་ཏེ་ང་བཅས་ར་གི་ན་གཞོན་ལ་ལུ་ཆོས་ཡོན་ཏན་མ་བཏང་མི་འདི་ཚུ་ཡང་ཏེ་གཡུས་ཁ་ལས་ཕར་ཡོད་མི་འདི་ཚུ་ལུ་ཡང་ཏེ་གོ་སྐབས་ཕུལ་ནི་གི་དོན་ལུ་ཏེ་ལས་རིམ་འདི་གསརཔ་ཏེ་བཟོ་སྟེ་ཡོད་པས་ཟེར་ཞུ་ནི། འདི་ལས་རིམ་འདི་ང་བཅས་ར་གི་གཡུས་ཁ་གྲོང་གསེབ་ནང་ཏེ་རྒེད་འོག་ནང་ལས་ཕར་ཏེ་ང་བཅས་ར་གི་སྦྱོང་བརྡར་པ་ཏེ་མར་བཏང་སྟེ་སྦེ་ཏེ་ལས་རིམ་འདི་ཡང་གཞི་བཙུགས་འབད་དེ་ཡོད་པས་ཟེར་ཞུ་ནི། ཏེ་འདི་གིས་གནམ་མེད་ས་མེད་ཕན་ཐོགས་ཏེ་ཏེ་སྦྱོང་བརྡར་ལེན་མི་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་600་དེ་ཅིག་ཏེ་ང་བཅས་ཀྱི་Village Skill Development Program གྲོང་གསེབ་ཀྱི་རིག་རྩལ་གོང་འཕེལ་གྱི་ལས་རིམ་ཁ་ཐུག་ལས་སྦེ་ཏེ་རྒྱབ་སྐྱོར་ཕུལ་ཏེ་ཏེ་སྦྱོང་བརྡར་ལེ་ཤ་ཅིག་བྱིན་ཡི་ཟེར་ཞུ་ནི། ད་དབྱེ་ཁག་གཉིས་པ་འདི་Basic Entrepreneurship Course and Startup Events ཟེར་གཞི་རྟེན་དང་གོང་འཕེལ་ཚོང་འབྲེལ་གྱི་དོན་ལུ་ཏེ་ང་བཅས་ར་གི་སྦྱོང་བརྡར་ཏེ་ལེ་ཤ་ཅིག་ར་བྱིན་དོ་ཡོད་པས་ཟེར་ཞུ་ནི། འདི་ནང་ང་བཅས་ཀྱིས་རྒྱབ་སྐྱོར་འབད་དེ་ཏེ་མི་ངོམ་འབད་བ་ཅིན་1321་ཏེ་ང་བཅས་རའི་ཁ་ཐུག་ལས་ཏེ་སྦྱོང་བརྡར་ཚོང་ལས་ཀྱི་སྦྱོང་བརྡར་འབད་དེ་ཏེ་རྒྱབ་སྐྱོར་འབད་དེ་ཡོད་པས། འདི་ནང་ལས་ཏེ་1321་ཡོད་མི་སྦྱོང་བརྡར་འབད་ཚར་མི་ནང་ལས་ཏེ་ཁོང་ར་གི་ཚོང་གསརཔ་ག་དེམ་ཅིག་འགོ་བཙུགས་ནུག་ཟེར་བ་ཅིན་ཏེ་129་ཏེ་ཚོང་ལས་གསརཔ་རྒྱབ་སྐྱོར་ཐོབ་མི་འདི་ཚུ་གིས་ཚོང་ལས་གསརཔ་འགོ་བཙུགས་ཏེ་ཏེ་ཁོང་གི་ལཱ་གཡོག་གི་གོ་སྐབས་ཡང་མི་ངོམ་291་ལུ་ཏེ་འདི་གིས་སྦེ་ལཱ་གཡོག་གི་གོ་སྐབས་བྱིན་ནུག་ལགས། ཏེ་ཁོང་ར་ཚུ་གིས་ཚོང་གི་སྦྱོང་བརྡར་འདི་འབད་ཞིནམ་ལས་ཏེ་ཚོང་གཞི་བཙུགས་འབད་དེ་ཏེ་ཚོང་ཡང་ལེགས་ཤོམ་སྦེ་འབད་དེ་འདི་ནང་རོགས་ལུ་ཏེ་ལཱ་གཡོག་འཚོལ་མི་གི་ན་གཞོན་ཚུ་ལུ་ཏེ་291་ལུ་ཏེ་གཡོག་གི་གོ་སྐབས་བཟོ་སྟེ་ཏེ་དེ་སྦེ་ཕུལ་ཏེ་འདུག་ཟེར་ཞུ་ནི། ད་གསུམ་པ་འདི་ང་བཅས་ཀྱི་Build Bhutan Project ཟེར་འབྲུག་རྒྱལ་བཟོ་སྐྲུན་གྱི་ལས་འཛིན་ཅིག་ཏེ་གཞི་བཙུགས་འབད་དེ་འདི་ནང་Build Bhutan Project ནང་ བཟོ་སྐྲུན་གྱི་ལཱ་འབད་ནི་གི་སྦྱོང་བརྡར་བིལ་བྷུ་ཊཱན་པྲོ་ཇེཀཊ་ཟེར་ད་གཞི་བཙུགས་འབད་དེ་ཏེ་དབྱིན་ཟླ་དྲུག་པ་2021ནང་ཏེ་ང་བཅས་ཀྱིས་གཞི་བཙུགས་འབད། འདི་ནང་ལུ་ཏེ་ན་གཞོན་འབད་བ་ཅིན་1735ལུ་ང་བཅས་རའི་ཁ་ཐུག་ལས་བིལ་བྷུ་ཊཱན་པྲོ་ཇེཀཊ་ཀྱི་ཁ་ཐུག་ལས་སྦྱོང་བརྡར་འབད་ཞིནམ་ལས་ཏེ་ང་བཅས་རའི་སི་པེ་ཤ་ལའིཛཌ་ཕརམ་ཟེར་གཞི་བཙུགས་འབད་དེ་ཏེ་འདི་ནང་49ཏེ་སི་པེ་ཤ་ལའིཛཌ་ཕརམ་གཞི་བཙུགས་འབད་དེ་ཁོང་ར་ཚུ་གིས་ཏེ་ཚོང་ལས་ཀྱི་ལཱ་འབད་དེ་སྦྱོང་བརྡར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ཡོད་མི་གི་བཟོ་སྐྲུན་གྱི་ལཱ་འདི་ཚུ་ཡང་ཏེ་ཁོང་གིས་མང་ཤོས་ཅིག་ཏེ་ནད་ཡམས་ཡོད་པའི་གི་སྐབས་ལུ་ཅིག་ཕྱི་མི་མེད་པའི་གི་སྐབས་ལུ་ཏེ་ཁོང་གིས་སྦྱོང་བརྡར་འབད་ཞིནམ་ལས་ཏེ་གཡོག་གི་གོ་སྐབས་འདི་ཏེ་མང་ཤོས་ཅིག་གིས་འདི་ནང་ལེན། ཏེ་ཚོང་ལས་ཀྱི་གོ་སྐབས་འདི་ཡང་འདི་ནང་ལེན་སྦེ་ཏེ་ང་བཅས་ར་གི་ན་གཞོན་1735ཏེ་འདི་གིས་ཕན་ཐོགས་སྦོམ་སྦེ་ཏེ་ཨ་ནེ་སྦེ་བྱུང་ནུག་ཟེར་ཞུ་ནི། ཏེ་ང་བཅས་ཀྱིས་ད་ལྟོ་འབད་དེ་འབད་རུང་ཏེ་གཞི་བཙུགས་འབད་དེ་ར་ཡོད། ད་ད་ལས་ཕར་འབད་དེ་འབད་རུང་ཏེ་རྒྱབ་སྐྱོར་འབད་དེ་ར་ཏེ་འདི་ནང་ལས་རིམ་འདི་ནང་ཏེ་ཨ་ལུ་ལེ་ཤ་ཅིག་ལུ་ཏེ་སྦྱོང་བརྡར་བྱིན་དོ་ཟེར་ཞུ་ནི། དེ་ལས་བཞི་པ། བློན་པོ་གིས་མཇུག་བསྡུ་ནི་རྩིས་རྐྱབ་གནང་ལགས། ལགས། བཞི་པ་འདི་ཏེ་Youth Engagement and Livelihood Program ཟེར་ན་གཞོན་ལཱ་གཡོག་དང་འབྲེལ་གཏོགས་ལས་རིམ་ཟེར་ཏེ་ང་བཅས་ར་གི་ན་གཞོན་འདི་ཚུ་ལཱ་གཡོག་མེད་མི་འདི་ཏེ་ཟླཝ་གཅིག་དང་ཟླཝ་གསུམ་དང་ཏེ་ཟླཝ་12ལོ་གཅིག་གི་དོན་ལུ་ཏེ་རོགས་ལཱ་ཚོང་ལས་འབད་ས་ཚོང་ལས་འབད་མི་དང་ཏེ་གཞན་ལཱ་གཡོག་སྤྲོད་མི་གི་ནང་ཏེ་ཁོང་ར་འབྲེལ་གཏོགས་འབད་ནི་གི་དོན་ལུ་ཏེ་ཐབས་ཤེས་གནས་སྐབས་བསྟན་ཏེ་ཏེ་ཟླཝ་གསུམ་དང་ཏེ་ལོ་གཅིག་གི་དོན་ལུ་ཏེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་དངུལ་ཕོགས་འདི་ཟླཝ་གཅིག་ནང་ཏེ་སྟོང་ཕྲག་ལྔ་གི་རྒྱབ་སྐྱོར་འབད་དེ་ཏེ་ཁོང་ར་ལཱ་འདི་ནང་ཏེ་བཙུགས་ཏེ་ཏེ་ཁོང་ར་འདི་ནང་ཏེ་རྒྱབ་སྐྱོར་འདི་ལེན་སྦེ་ཏེ་ང་བཅས་ར་གི་ཁ་ཐུག་ལས་ཏེ་2021ནང་འཁོད་ནང་ར་ཏེ་མི་ངོམ་འབད་བ་ཅིན་1977ཏེ་ལུ་ཏེ་རྒྱབ་སྐྱོར་འབད་དེ་ཏེ་འདི་ནང་ཁོང་ལུ་ཏེ་གཡོག་གི་སྦྱོང་བརྡར་འབད་ནི་གི་དོན་ལུ་ཏེ་འབྲེལ་གཏོགས་འབད་ནི་གི་དོན་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དེ་ཏེ་ལས་རིམ་འདི་གིས་ཏེ་ཁོང་ལུ་རྒྱབ་སྐྱོར་འབད་ཡི་ཟེར་ཞུ་ནི། དེ་ལས་ལྔ་པ་འདི། ལགས། ཨམ་ཅིག་སྦེ་བཞག་དགོ་འདྲ་ལགས། ལགས། དུས་ཚོད་ཁེ་བ་ཏེ་ལགས། ལྟ་མ་དུས་ཚོད།